ལགས་བཀའ་དྲིན་ཆེ་ལགས། ད་ལྟོ་ང་བཅས་གསུང་གྲོས་གནངམ་ད་ལུ་ཏེ་ང་གིས་དབྱེ་ཁག་གཉིས་སྦེ་ཧ་གོ་ཡི་ཟེར་ཞུ་ནི། དང་པ་འབདཝ་ད་ལུ་ཨ་ནི་གྲོས་འདེབས་གུ་ཏེ་ཨ་ནི་ལོག་ཅི་ལོག་ཅི་ར་འོངམ་ད་ལུ་གཅིག་འདི་ང་བཅས་དབུ་འཕང་མཐོ་བའི་གི་ཚོགས་ཁང་ལུ་ཏེ་ག་དེ་སྦེ་འོང་ག་ཟེར། གཅིག་འབད་བ་ཅིན་ཏེ་གཙུག་སྡེ་ཏེ་དྲང་ཁྲིམས་ལྷན་སྡེ་དང་ང་བཅས་ཁྲིམས་བཟོ་ལྷན་སྡེ་གི་བར་ན་ལུ་ཧམ་འཛུལ་གྱི་ལོ་རྒྱུས་ཅིག་མི་འཐོན་ག་ཟེར། ཏེ་ང་རའི་ཁ་ཐུག་ལས་འདི་ཚ་གྱང་གནམ་མེད་ས་མེད་འབག་དགོཔ་ཅིག་མ་མཇལ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་གསུང་གྲོས་གནང་ཡི། ཏེ་གསུང་གྲོས་གནང་ས་འདི་ནཱ་ཨིན། ད་ཧམ་འཛུལ་འདི་འགྱོ་དགོ་པའི་གི་ནཱ་གནས་སྟངས་ཅིག་ང་གིས་འདི་མི་མཐོང་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ཧམ་འཛུལ་ཨིན་མས་ཟེར་སླབ་པ་ཅིན་ནཱ་སྙན་ཞུ་ནང་ལུ་ནཱ་འབད་མི་ཚུགས་པས་ཟེར་ཐོན་འོང་པ་ལགས། འབད་བའི་སྒང་ཡོད་ཟེར་མེད་པ་ལགས། ནཱ་ལུ་གསུང་གྲོས་གནང་བའི་སྒང་ཡོད་ཟེར། ཏེ་ཧམ་འཛུལ་གྱི་ལོ་རྒྱུས་འདི་ནཱ་ཡོད་ར་མེད་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཕྱག་ལཱ་གནངམ་ད་ལུ་ང་རའི་ཁ་ཐུག་ལས་འབད་བ་ཅིན་ཁོང་གི་རིམ་པ་འདི་བཞི་སྦེ་ཧ་གོ་ཡི་ཟེར་ཞུ་ནི། དང་པ་འབདཝ་ད་ལུ་གོ་བ་བརྡ་སྤྲོད་སྤྲོད་ནི་གི། དེ་ལས་སྔོན་འགོག་འབད་ནི་གི། དེ་ལས་ཞིབ་འཚོལ་འབད་ནི་གི། དེ་ལས་ཉེས་བཤེར་འབད་ནི་གི། ཏེ་ཨིང་སྐད་ནང་འབད་བ་ཅིན་Advocacy, Prevention, Investigation, Prosecution. ད་ང་བཅས་ཨ་ནི་བཞི་འདི་ང་བཅས་ཚུལ་མཐུན་སྦེ་ཕྱག་ལཱ་གནང་ནི་གི་ཁོང་ལུ་གོ་སྐབས་མ་ཕུལ་བ་ཅིན་ཁོང་ཕྱག་ལཱ་གནངམ་ད་ལུ་གནམ་མེད་ས་མེད་ལཱ་ཁག་བཏང་འོང་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་འབད་བ་ཅིན་ཏེ་ཁོང་གི་ཁ་ཐུག་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ཏེ་གོ་བ་བརྡ་སྤྲོད་ཡང་སྤྲོད་དོ། སྔོན་འགོག་ཡང་འབད་དོ། ཞིབ་འཚོལ་ཡང་འབད་དོ། ཏེ་ཉེས་བཤེར་གྱི་དོན་ལས་ཡང་བཏང་དོ་ཟེར་མས། ཏེ་ཉེས་བཤེར་གྱི་དོན་ལས་བཏངམ་ད་ལུ་ཏེ་མར་ཉེས་བཤེར་འདི་ཁྲིམས་ཁང་གིས་སྦེ་ཏེ་གནང་དགོ་ཟེར་ཞུ་ནི། ད་ཁྲིམས་ཁང་ནང་ལུ་ཐོགས་ཏེ་ལུས་པ་ཅིན་ཕྱག་ལཱ་གནང་ནི་འདི་མི་བདེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ན་ཧིང་ཡང་ནཱ་ཚོགས་ཆུང་གིས་གྲོས་འདེབས་ཕུལཝ་ད་ལུ་ཏེ་དྲང་ཁྲིམས་ཀྱི་ཁྲི་སོ་སོ་ཅིག་དགོ་པས་ཟེར། ཏེ་ཨ་ནི་ངན་ལྷད་བཀག་སྡོམ་གྱི་འབྲེལ་བའི་གི་ཏེ་ཉེས་བཤེར་རེ་འབད་ནི་གི་དྲང་ཁྲིམས་སོ་སོ་དགོ་པས་ཟེར་ནཱ་ལས་ཆ་འཇོག་གྲུབ་ཅི་ཟེར་ཞུ་ནི་ལགས། ད་ཁོང་གི་ཁ་ཐུག་ལས་འབད་རུང་འབྲེལ་བ་ཡོད་པའི་གི་གཙུག་སྡེ་མཉམ་ལུ་གསུང་གྲོས་གནང་དོ་ཟེར་ཨིན་མས་ཟེར་ཞུ་ནི་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ཨ་ནི་འདི་གནམ་མེད་ས་མེད་ཁག་ཆེ། ཏེ་ལོག་ཅི་ལོག་ཅི་ཐོནམ་མས། ཏེ་དབུ་འཕང་ལུ་ག་དེ་སྦེ་ཐོ་ཕོག་ག་ཟེར་མས། ང་རའི་ཁ་ཐུག་ལས་འབད་བ་ཅིན་ནངས་པ་གནངས་ཚེ་ཚོགས་ཐེངས་ནང་ཐོན་ཏེ་འབད་རུང་ང་རའི་ཁ་ཐུག་ལས་འདི་ཏེ་ད་རུང་རྒྱབ་སྐྱོར་ཕུལ་ནི་ཟེར་ཞུ་ནི་ལགས། ཏེ་ཕུལ་དགོ་མི་འདི་ཡང་ཏེ་ཨ་ནཱ་ཉེས་བཤེར་གྱི་སྐབས་ལུ་ཐོགས་ལུས་པ་ཅིན་ཕྱག་ལཱ་གནང་ནི་གི་སྟབས་བདེ་ར་མི་བདེ་ཟེར་ཞུ་ནི། ད་ང་རའི་ཁ་ཐུག་ལས་ཚོགས་ཆུང་ལུ་དྲི་བ་ཅིག་ཨིན་ཟེར་ཞུ་ནི། ད་སྙན་ཞུ་དང་འཁྲིལཝ་ད་ལུ་ད་ཨ་ནི་ཁྲིམས་དྲང་ཁྲིམས་ཀྱི་ཁྲི་འདི་སོ་སོ་སྦེ་བཟོ་ནི་གི་དོན་ལས་ཏེ་གཙུག་སྡེ་འབྲེལ་བ་ཡོད་མི་མཉམ་དྲང་ཁྲིམས་ལྷན་སྡེ་ཨིན་མས། ཏེ་གསུང་གྲོས་གནང་དོ་ཟེར་མས། གསུང་གྲོས་གནང་སྟེ་གིས་སྦེ་གནས་ཚད་ག་དེམ་ཅིག་ལུ་ལྷོད་ཅི་ག། ནམ་དེ་ཅིག་ལུ་གཞི་བཙུགས་འབད་ནི་ཨིན་མས། ཡང་ན་ཏེ་གཞི་བཙུགས་འབད་མ་ཚུགས་པ་ཅིན་འབད་མི་ཚུགས་ཟེར། ཚུགས་པ་ཅིན་ཨ་ནེམ་ཅིག་ཁར་འབད་ཚུགས་ནི་ཨིན་མས་ཟེར། ཏེ་གནས་ཚུལ་ག་དེ་སྦེ་ཡོད་ག། ཏེ་ནཱ་ཚོགས་མང་ལུ་ཞུ་དགོ་པའི་གི་ཏེ་གསོལ་འདེབས་ཅིག་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས།